ང་བཅས་ར་གི་བཅའ་དམ་གྱི་བཅའ་ཡིག་འདི་དང་ཤ་ཚོགས་ཐེངས་ལྔ་པ་ནང་ལས་གསུང་གྲོས་གནང་འབདཝ་ད་ལུ་ཏེ་གྲོས་བསྡུར་ཡུན་རིངམོ་སྦེ་ར་བྱུང་ཡི་ལགས། ད་ཨ་ནི་འབདཝ་ད་ལུ་འདི་སྒང་ལས་ང་བཅས་ཀྱི་ནཱ་ལུ་ཏེ་བཅའ་དམ་བཅའ་ཡིག་གི་འདི་ཏེ་ནཱ་དངུལ་རྩིས་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ཕན་རླབས་གནམ་མེད་ས་མེད་སྦོམ་སྦེ་ར་འབྱུང་འོང་ཟེར་ཏེ་ང་བཅས་ལུ་ནཱ་གསལ་བཤད་ཅིག་ཞུ་གནང་སྟེ། ཏེ་ཨིནམ་ད་ལུ་ད་ང་བཅས་ཟླཝ་དྲུག་དེ་ཅིག་བསྟར་སྤྱོད་འབད་དེ་སྦེ་འགྱོཝ་ད་ལུ་ད་རིས་ང་བཅས་ར་ཁྲོམ་ཁ་ལས་ཕར་འགྲུལ་འགྱོ་འབད་བ་ཅིན་ལགས། ཏེ་བཅའ་དམ་གྱི་བཅའ་ཡིག་གིས་ཏེ་ཚོང་པ་དང་མི་སེར་ལུ་འདི་ཏེ་ཕན་པ་གནམ་མེད་ས་མེད་མ་བྱུང་ཟེར། ཏེ་རོགས་གནས་ཚུལ་ནང་ཡང་དེ་སྦེ་ཐོན་ནུག། ཏེ་སྙན་ཞུ་ཡང་དེ་སྦེ་ར་ཨིན་པས་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་གཞུང་གི་ཁ་ཐུག་ལས་འདི་ནང་ལུ་ང་བཅས་ལུ་སྤྱི་ཚོགས་ལུ་ཏེ་ཨ་ནི་བཅའ་ཡིག་འདི་དོ་རུང་ཡང་ནཱ་འཕྲི་སྣོན་མ་འབད་ཧེ་མ་ལུ་ཏེ་ད་ལྟོ་ཏེ་ང་བཅས་ལུ་སྙན་ཞུ་ཆུང་ཀུ་ཅིག་ཕུལ་ནི་ཡོད་པ་ཅིན་ག་དེ་སྦེ་འཚམས་ག་ཟེར་ཞུ་ནི་ལགས། ཏེ་གྲོས་འདེབས་གཉིས་པ་འདི་ཏེ་ཨ་ནི་མ་པ་ང་རའི་ཁ་ཐུག་ལས་བསམ་འཆར་ཨིན། ཏེ་ཨ་ནི་བཅའ་ཡིག་དངུལ་འབྲེལ་དང་འབྲེལ་བའི་གི་བཅའ་ཡིག་འདི་ཚུ་ཏེ་དཔལ་འབྱོར་དང་དངུལ་འབྲེལ་ཚོགས་ཆུང་ལུ་ཏེ་ཕུལ་དགོཔ་ཅིག་ཨིན་ཟེར་ཞུ་ནི་ལགས། ཏེ་མ་པ་ཁྲིམས་བཟོ་ཚོགས་ཆུང་ལུ་ཕུལ་རུང་མ་བཏུབ་མིན་འདུག། ཏེ་དངུལ་འབྲེལ་དང་ཏེ་དཔལ་འབྱོར་གྱི་ཚོགས་ཆུང་ཅིག་གཞི་བཙུགས་འབད་དགོ་མི་འདི་ར་ཏེ་དཔལ་འབྱོར་དང་ཏེ་ཁྲལ་དང་ང་བཅས་ར་གི་དཔལ་འབྱོར་ཏེ་སྒེར་སྡེ་དང་འབྲེལ་བའི་གི་ཏེ་གནད་དོན་འདི་ཚུ་བསྐྱར་ཞིབ་འབད་ནི་གི་དོན་ལས་ཏེ་ཧེ་མ་དམིགས་པ་ཡང་འདི་ར་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་དང་དངུལ་འབྲེལ་ཚོགས་ཆུང་གི་ཁ་ཐུག་ལས་ག་ཅི་ཞུ་ནི་ཡོད་ག་མ་ཤེས། ཏེ་ང་རའི་ཁ་ཐུག་ལས་འདི་ཏེ་འོས་འབབ་ཡོད་པའི་གི་ཚོགས་ཆུང་འདི་འདི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་ཚོགས་ཆུང་ནང་ལུ་འཐུས་མི་འདི་ཚུ་བཙུགས་ཏེ་ར་འབད་རུང་ཏེ་ཨ་ནི་གི་འགན་འཁྲི་དང་བསྟུན་བསྟུན་གྱིས་ང་བཅས་ཀྱི་ཏེ་འཐུས་མི་འདི་ཚུ་ཏེ་གཞན་མི་གི་ཚོགས་ཆུང་ནང་ལས་ཡང་འདི་ནང་ཁྱད་ཆོས་མེད་ཟེར་འདི་ཞུཝ་མེན་ལགས། ཨིནམ་ད་ལུ་ཚོགས་ཆུང་སོ་སོ་གི་དམིགས་ཡུལ་སོ་སོ་འགན་འཁྲི་སོ་སོ་ཏེ་འཁྱོལ་ཏེ་ཡོད་པས་ཞུ་ནི་ལགས། ཏེ་ཚོགས་ཆུང་སོ་སོ་ཡོད་དགོ་མི་འདི་ཡང་ཏེ་དོན་དག་ར་འདི་ཨིན་ཟེར་ཞུ་ནི་ལགས། ཨ་ནི་ཅིག་ང་རའི་ཁ་ཐུག་ལས་ཏེ་གྲོས་འདེབས་ཅིག་ཞུ་ནི། བཀའ་དྲིན་ཆེ།